བླ་མ་ཁག་ལྔའི་གི་ནང་ལས་ཏེ་བཞི་པ་འདི་ཏེ་ལྕགས་ཟམ་པ་ཟེར་དེ་སྦེ་བརྩི་དགོ་མི་འདི་ད་ཅི་ང་ཞུ་དོ་བཟུམ་སྦེ་གྲུབ་ཐོབ་ལྕགས་ཟམ་པ་ཁོ་ར་ཏེ་ང་བཅས་ཀྱི་འབྲུག་ལུ་བྱོན་མི་ཁོ་དུས་རབས་15། ལ་ལུ་གིས་14ནང་ཨིན་ཟེར་མས། ལ་ལུ་གིས་15ནང་ཨིན་ཟེར་མས། ད་དུས་རབས་ད་ག་ལས་འགོ་རུང་14 15གི་བར་ན་ཁོ་ཨིན་མས་པ་སྨོ། ཏེ་ད་ཁོང་ནཱ་བྱོན་དགོ་མི་འདི་ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་ཟེར་མི་འདི་ཏེ་ད་ཟངས་མདོག་དཔལ་རི་ལུ་བྱོན་ཏེ་གི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་དང་གཅིག་ཁར་ཞལ་དངོས་སུ་མཇལ། ཨོ་རྒྱན་གུ་རུ་རིན་པོ་ཆེ་གིས་སྦེ་སྟོན་པ་རྡོ་རྗེ་སེམས་དཔའ་གི་སྐུ་མདུན་ལུ་བསྐྱལ་ཏེ་གི་སྦེ་དམ་ཆོས་རྫོགས་པ་ཆེན་པོ་འདི་ཚུ་ཏེ་ད་ཨོ་རྒྱན་སྟོན་པ་རྡོ་རྗེ་སེམས་དཔའ་ལས་སྐུ་དངོས་སུ་ཞུ་ཚུགས་པའི་གང་ཟག་ཨིན་མས། སྐུ་ལུས་འདི་གི་སྟེང་དུ་ལུ་ང་བཅས་ར་ཏེ་ནུབ་ཕྱོགས་ག་ཅི་ལོ་ཟངས་མདོག་དཔལ་གྱི་རི་བོ་ལུ་བྱོན་ཚུགས་པའི་གི་ཏེ་གང་ཟག་ཨིན་མས། ཨིན་མས། ས་ལ་གནས་པའི་གི་སེམས་དཔའ་ཆེན་པོ། ཏེ་ད་ཨ་ནི་ཏེ་ང་བཅས་ར་ཡར་ཁོ་ཡར་སྐྱིད་གྲོང་ཟེར་ཏེ་བོད་ལུ་སྐྱིད་གྲོང་འཕགས་པ་ཐུགས་རྗེ་ཆེན་པོ་གི་ད་ཇོ་བོ་གི་སྐུ་མདུན་ལུ་ཏེ་བཞུགསཔ་ད་ལུ་ཏེ་འཕགས་པ་ཐུགས་རྗེ་ཆེན་པོ་གིས་ལུང་བསྟན་ཏེ་ད་ཁྱོད་ནཱ་ལས་མར་ཕག་རི་གི་ཁ་ཐུག་ལུ་སོང་ཟེར། ད་ཕག་རི་གི་མི་འདི་ཚུ་ང་བཅས་ར་ས་མཚམས་ཀྱི་མི་འབད་ནི་འདི་གིས་ལས་དགེ་སྡིག་ཟེར་མི་མི་མགུ་སྐོར་རྐྱབ། ཡར་ཨིན་མར་ཨིན་ཟེར་བ་ཅིན་དང་ཕུ་ཏེ་མི་བསད། ཨ་ནི་སྦེ་ད་ཨ་ནི་སྦེ་གནམ་མེད་ས་མེད་སྡིག་པ་བསགས་ཏེ་གིས་དེ་ནང་གི་མི་འདི་ཚུ་ཆ་མཉམ་ར་ཏེ་ཕྱི་མ་ངན་སོང་ལུ་འགྱོ་ནི་མས་ཟེར། ད་ཁྱོད་ཨ་ནཱ་སོང་ཞིནམ་ལས་ཨ་ནཱ་ལུ་ཏེ་ད་མ་ཎི་གི་ཆོས་སྐོར་འདི་ཚུ་སྤེལ། མི་འདི་ཚུ་དགེ་བ་ལུ་བསྐུལ། སྐུ་གསུང་ཐུགས་ཀྱི་རྟེན་བཞེངས་ཟེར། ཏེ་ཕག་རི་ལུ་ཏེ་སྤྱན་རས་གཟིགས་ཀྱིས་ལུང་བསྟན་ཏེ་གི་སྦེ་ཏེ་ཡར་ལས་མར་ཕག་རི་བྱོན་བྱོནམ་ཨིན་མས། ད་ཨ་ནི་ཕག་རི་ལུ་ཏེ་ཕག་རི་གི་མི་འདི་ཚུ་དགེ་བ་ལུ་བསྐུལ། ཏེ་སྤྱན་རས་གཟིགས་ཀྱི་ཆོས་སྐོར་འདི་ཚུ་གི་སྐོར་ལས་བཤད། ཏེ་སྐུ་གསུང་ཐུགས་ཀྱི་རྟེན་བཞེངས་ཏེ་ཡར་བཞུགས་པའི་གི་སྐབས་འདི་ལུ་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལས་ཏེ་འབྲུག་རྒྱལ་ཁབ་ག་ཅི་འོང་ནི་ཏེ་ཁ་བཞི་ལྷོ་ཡི་གི་རྒྱལ་ཁབ་འདི་ནང་ལས་ཏེ་ཧཱ་གི་ཁ་ཐུག་ལས་ཏེ་ད་ཁྱུང་བདུད། སྤ་རོ་གི་ཁ་ཐུག་ལས་ཇོ་བོ་བྲག་སྐྱེས། ཏེ་ཡར་ལས་ཇོ་མོ་ལྷ་རི་གི་གནས་བདག། ད་ཨ་ནི་ཁོང་གསུམ་ཏེ་ཡར་ཕག་རི་ལུ་རྗེ་གྲུབ་ཐོབ་རིན་པོ་ཆེ་གི་སྐུ་མདུན་ལུ་བཅར། ད་ཨ་ནི་གོ་རྗེ་གྲུབ་ཐོབ་རིན་པོ་ཆེ་ཏེ་ད་བོད་ལུ་ལྕགས་ཟམ་འདི་ཚུ་བཏགས་པའི་སྐབས་འབད་ནི་འདི་གིས་ལྕགས་ཀྱི་ཨ་ཙི་ཙི་དཀའ་ངལ་ཡོད་པས། ད་ཨ་ནི་འབདཝ་ད་རྗེ་གྲུབ་ཐོབ་རིན་པོ་ཆེ་ད་ཁྱོད་ཀྱིས་སེམས་ཅན་ཐམས་ཅད་ཀྱི་དོན་དག་ལུ་ཏེ་སྐུ་གསུང་ཐུགས་ཀྱི་རྟེན་ནི་བཞེངས་ནི་དང་ལྷག་པར་དུ་ད་ང་བཅས་ར་འགྲོ་བ་མགོན་མེད་སྐྱབས་མེད་མི་འདི་ཚུ་གི་ཆེད་དུ་ལུ་ད་ལྕགས་ཟམ་འདི་ཚུ་བཏགས་ཏེ་གི་སྦེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཡ་མཚན་ཆེ་ཟེར། ད་ང་བཅས་ཀྱི་འབྲུག་ལུ་ཡང་ཏེ་ད་ལྕགས་ཟམ་ཨ་ནི་སྦེ་དགོཔ་ཡོད་ཟེར། ནཱ་ལྷོ་ལུང་པ་འདི་ནང་ལུ། དེའི་ཁར་ལུ་ཏེ་གྲུབ་ཐོབ་རིན་པོ་ཆེ་ལུ་ཏེ་ཉེ་བར་མཁོ་བ་འདི་ལྕགས་ཨིན་པས། ཏེ་ལྕགས་ཀྱི་ཏེ་གཏེར་འདི་ཚུ་ཡང་ང་བཅས་ཀྱི་ཏེ་ལྷོ་ལུང་འདི་ནང་ལུ་ལེ་ཤ་ཡོད། ང་བཅས་ཀྱིས་ཕུལ་འོང་། ད་ང་བཅས་སེམས་ཅན་གྱི་དོན་དག་ལུ་ཏེ་ད་མར་ཏེ་ལྷོ་ལུང་འདི་ནང་ལུ་བྱོན་གནང་ཟེར་ཁོང་གིས་ཏེ་ད་བསྐུལ་མ་ཞུ་སྟེ་གི་སྦེ་དེ་ལས་སྦེ་ཏེ་ཕག་རི་ལས་མར་སྦེ་ཏེ་སྤ་རོ་སྟག་ཚང་ལུ་བྱོན་བྱོནམ་མས། ཏེ་སྟག་ཚང་ལུ་བྱོན་ད་ཨ་ནཱ་ལུ་ཟླཝ་གཅིག་ཏེ་ད་ཡི་དམ་ཕུར་པའི་གི་ཏེ་བསྙེན་སྒྲུབ་གནང་སྟེ་བཞུགསཔ་ད་ལུ་ཨ་ནཱ་ལུ་ཡི་དམ་དཔལ་ཆེན་རྡོ་རྗེ་གཞོན་ནུ་གི་ཞལ་དངོས་སུ་མཇལ། ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཇལ། དེ་ལས་ཨ་ནཱ་ལས་སྟག་ཚང་གི་གནས་བདག་ཀླུ་བདུད་མགོ་དགུ་པ་འདི་གིས་གཏེར་གྱི་ལྡེ་མིག་ཕྱག་ལུ་ཕུལ། ཁྱོད་རའི་གི་གཏེར་གྱི་ཡོད་གཏེར་བཞེས་ཟེར། ད་ཨ་ནི་གཏེར་མདོ་ཆེན་གྱི་ཆོས་ཤོག་དྲིལ་འདོམ་བཅུ་མ་ཟེར་མི་འདི་ཚུ་ད་ཨ་ནི་འདི་ཚུ་གཏེར་ལས་བཞེས། ད་ཨ་ནཱ་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་ཏེ་ཁྱོད་ཀྱིས་ཨ་ནི་སྟག་ཚང་གི་རིའི་རྒྱུད་བདའ་སྟེ་འགྱོཝ་ད་ལུ་སྟག་ཚང་གི་རི་འདི་གི་རྒྱུད་འདི་ཀླུ་ས་བདག་གདུག་པ་ཅན་གྱི་གནས་ཨིན་ཟེར། ཨ་ནཱ་ལུ་ཀླུ་ས་བདག་ཁ་གནོན་གྱི་ཏེ་ས་བདག་ཁ་གནོན་གྱི་མཆོད་རྟེན་ཅིག་བཞེངས་ཟེར། དེ་མ་བཞེངས་པ་ཅིན་མ་འོངས་པ་ནང་ལུ་སྤ་རོ་གི་ལུངམ་འདི་ཀླུ་ས་བདག་གིས་ཏེ་སྟོང་སྟེ་གི་འགྱོ་ནི་ཉེན་ཁ་ཡོད་ཟེར་ཨིན་མས། ད་ཨ་ནི་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་དོ་བཟུམ་སྦེ་ར་ཏེ་ཡར་སྟག་ཚང་ཁ་ལས་སྦེ་ཏེ་སྟག་ཚང་གི་ཡར་ལས་མར་གྱི་རི་བདའ་སྟེ་སྦེ་འབདཝ་ད་ལུ་ད་ཨ་ནི་རིའི་རྒྱུད་ད་ཨ་ནི་མར་ད་ལྟོ་ད་བྱང་ས་གདུང་རྩེ་ལྷ་ཁང་བཞེངས་ས་འདི་མས། ད་ཨ་ནཱ་ལུ་ཏེ་ཁོ་ར་ཡར་ལྟག་ལུ་སྒྲུབ་ཁང་ཅིག་རྐྱབ། ཏེ་ཡར་ད་ལྟོ་ཡར་ལྟག་ལུ་དཔལ་ལྡན་ལྷ་མོའི་གནས་ཁང་ཟེར་ཡོདཔ་ཨ་ནཱ་ཨིན་མས། ཏེ་བཞུགས། ད་ཨ་ནཱ་ལས་ཏེ་ང་བཅས་ར་མར་མི་འདི་ཚུ་ལུ་ཏེ་དགེ་བ་ལུ་བསྐུལ། ཏེ་ནཱ་ལུ་ཏེ་ད་གདུང་རྩེ་ལྷ་ཁང་ཏེ་བཞེངས་དགོ་པས། ཏེ་ལྷ་ཁང་ཟེར་མེན་མས། ཧེ་མ་གདུང་རྩེ་མཆོད་རྟེན་ཨིན་མས། ཏེ་ད་ལོག་ཤུལ་ཤུལ་གྱི་འཆམ་འདི་ལོག་ཤུལ་ཤུལ་གུ་རུ་རྗེ་ཤེས་རབ་རྒྱལ་མཚན་གྱི་སྐབས་ལས་བཏགས་བཏགསཔ་སྨོ་ཨིན་མས། ཏེ་ཧེ་མ་ད་ཨ་ནི་ཏེ་གདུང་རྩེ་མཆོད་རྟེན་འདི་ཚུ་ས་བདག་ཁ་གནོན་གྱིས་ཏེ་ཁས་ལེན་སྦེ་ཏེ་ཨ་ནི་ནང་ཁོག་ནང་ལས་ཀྱི་འདི་ཨིན། ད་ལྟོ་ཕྱི་ལས་ཅིག་དང་ནང་ཁོག་ནང་ལས་སྦེ་ཅིག་སྦེ་ཡོདཔ། ནང་ཁོག་ནང་ལས་ཀྱི་ཏེ་གདུང་རྩེ་མཆོད་རྟེན་གྱི་ཨ་ནི་འདི་ཚུ་བཞེངས། ཏེ་ཡར་ཐོག་ཐོག་ཁ་ཐོག་ཚད་གསུམ་པ་ནང་ལུ་ཏེ་གྲུབ་ཐོབ་རིན་པོ་ཆེ་ཁོ་རའི་གི་སྐུ་ཏེ་ཁོ་ར་གིས་རབ་གནས་མཛད་མཛདཔ་ཏེ་ལ་ལུ་ཅིག་གིས་ཁོ་རའི་ཕྱག་བཟོ་ཨིན་ཟེར་སླབ་མས། ད་ཨ་ནི་འདི་ཚུ་ཏེ་ཞལ་མར་ལྷོ་ཁ་ཐུག་ལུ་བསྒོར་ཏེ་བཙུགས། དེ་ལས་ཏེ་ཀླུ་ས་བདག་གདུག་པ་གི་ཁ་གནོན་སྦེ་ཨ་ནི་བཞེངས། ཏེ་ཨ་ནི་ལས་མར་སྦེ་ཏེ་བྱོན་ཏེ་གི་སྦེ་ཏེ་རྫོང་བྲག་ཁ་ལུ་བྱོནམ་ད་ལུ་ཏེ་རྫོང་བྲག་ཁ་ལུ་ཆོས་སྐྱོང་ཡེ་ཤེས་མགོན་པོ་ཕྱག་བཞི་པའི་གི་ཞལ་གཟིགས། རྫོང་བྲག་ཁ་ལས་མར་ལོག་བྱོནམ་ད་ལུ་ཏེ་ད་ལྟོ་ཕར་ཕུག་རྡོ་དགོན་པ་ཟེར་གདོང་དཀར་ལ་ཡུལ་ཚུ་ཁ་ཐུག་ལུ་ཨ་ནི་གི་རི་འདི་རི་བོ་པོ་ཏ་ལ་སྦེ་གཟིགས་ཏེ་གི་སྦེ་རི་བོ་པོ་ཏ་ལ་དང་ཁྱད་པར་མིན་ནུག་ཟེར། སྦུག་ལུ་སངས་རྒྱས་འོད་དཔག་མེད། གཡས་ཁ་ཐུག་ལུ་སྤྱན་རས་གཟིགས། གཡོན་ལུ་གུ་རུ་རིན་པོ་ཆེ་སྦེ་ཏེ་གཟིགས་ཏེ་གི་སྦེ་ཏེ་མར་ལས་སྦེ་ཡར་ཏེ་ཕུག་རྡོ་དགོན་པ་ལུ་བྱོན། ཏེ་ཨ་ནཱ་ལུ་ཏེ་གདན་ས་བཅགས། དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ནཱ་ལས་བཞུགས་ས་འདི་ཡར་ཕུག་རྡོ་དགོན་པ་སྦེ་ཏེ་ཡར་སྦེ་བཞུགས། ཏེ་ཡར་ལས་མར་སྦེ་བྱོནམ་ད་ལུ་ཏེ་ཕར་སྟེང་ཆེན་ཁ་གི་ཁ་ཐུག་ལུ་བྱང་ཝང་སྟེང་ཆེན་ཁ་གི་ཁ་ཐུག་ལུ་བྱོནམ་ད་ལུ་ཏེ་ད་ད་ལྟོ་ནཱ་ཨ་མ་ཧེ་མ་སྒྲོལ་མ་ལྕགས་ཟམ་བཏགས་ས་གི་ཨ་ནཱ་ལུ་བྱག་སྦོམ་སྦེ་ཡོད། ད་ཨ་ནི་གི་བྱག་འདི་ཏེ་ནང་ཁོག་ནང་སྦས་ཡུལ་མེད་ཟེར་མས་པ། ཏེ་དེ་ལས་ཨ་ནི་སྦས་ཡུལ་ནང་ལུ་བྱོན། ཟླཝ་གཅིག་ཨ་ནཱ་ལུ་བཞུགས། ལྷ་དང་མཁའ་འགྲོ་འདི་ཚུ་ལུ་ཆོས་གནང་། ད་ཨ་ནཱ་ལས་སྦེ་ཐོན་ཕར་གཏིང་སྐྱེས་ཁ་ཐུག་བྱོན། བདུད་པོ་གཏིང་སྐྱེས་ཁ་གི་ཏེ་གནས་ཏེ་ད་གླང་དྲག་ཟེར་མི་འདི་དམ་ལུ་བཏགས། ཨ་ནི་གི་སྐབས་ལུ་ཨ་ནཱ་ལས་ཕྱུགཔོ་མགོ་ལེགས་ཟེར་མི་ཅིག་གིས་ཏེ་གཡུ་ཆུང་གྲུ་ཁ་སྦོམ་ཅིག་ཕུལ། ཕར་གྱི་གཡུས་ཁ་ལུ་ཆུ་མེད་པར་ཏེ་ཆུ་བཏོན་གནང་ཟེར་ཞུ། ད་ཨ་ནཱ་ལུ་གཏིང་སྐྱེས་ཁ་ལུ་ཏེ་ཆུ་བཏོན། ད་ཨ་ནཱ་ལས་སྦེ་མར་རྡོ་ཁ་ཁ་ལ་གི་མར་ལས་མར་བྱོན། སུ་ལུ་དགོན་པ་གི་གདན་ས་བཅགས། ཏེ་མར་ལས་ཡར་སྦེ་ལོག། དེ་ལས་ཏེ་ཕར་ནཱ་ཐིམ་ཕུག་དང་ཐེད་ཀྱི་ཁ་ཐུག་བྱོན། ཕར་བ་འཇོ་ལུ་ལྷོདཔ་ད་ལུ་ཏེ་ཡི་དམ་རྡོ་རྗེ་ཕག་མོ་དང་གཅིག་ཁར་ཞལ་མཇལ། ནཱ་ལས་ལུང་བསྟན་ཐོབ། དེ་ལས་རིམ་པ་བཞིན་དུ་སྦེ་མར་རྩི་རང་ཁ་ཐུག་ཚར་རྩི་རང་ཚུན་ཚོད་བྱོན། མར་ལས་སྦེ་ལོག་ཕར་ཤར་ཕྱོགས་ཕར་ཏེ་ང་བཅས་ར་བཀྲ་ཤིས་སྒང་ཚུན་ཚོད་བྱོན། ཕར་ལས་ཚུར་སྦེ་ལོག། ཏེ་ཡར་མར་སོང་ན་ང་བཅས་ནཱ་ལོ་གཉིས་དེ་ཅིག་འབྲུག་ལུ་བཞུགས་མས། ཏེ་དེ་ལས་ཏེ་ཨ་ནི་གད་སྙིགས་ཁ་ལས་ཏེ་ལྕགས་ཀྱི་གཏེར་བཞེས་པར་བྱོནམ་ད་ལུ་ཏེ་གད་སྙིགས་ཁ་གི་མི་འདི་ཚུ་གིས་ཏེ་གནམ་མེད་ས་མེད་ཀྱི་ལྕགས་ཕུལ། དེ་ལས་ཁོ་གིས་འབག་སྟེ་མི་ཐེག་ཟེར། ང་བཅས་ར་ཕུལ་ནི་ར་ཨིན་ཟེར་ཏེ་གནམ་མེད་ས་མེད་ཀྱི་ཏེ་ལྕགས་ཨ་ནི་སྦེ་ཏེ་དོ་དོ་སྦེ་ཕུལ་དོ་འབདཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་དེ་ལས་ཏེ་ཡ་ཉིམ་ཐགཔ་བཏགས་བཞག་སྦེ་སྦེ་ཟེར། ད་ཉིམ་ཐགཔ་ག་དེ་སྦེ་བཏགས་ཅི་ག་དེ་མ་ཤེས། རྣམ་ཐར་དེ་ནང་མིན་ནུག། མི་གི་ལོ་རྒྱུས་ཨ་ནི་སྦེ་སླབ་ཨིན་པས། ད་ཨ་ནི་སྦེ་ལྕགས་འདི་ཚུ་ཆ་མཉམ་ར་ཏེ་ཕར་ལས་ཚུར་རྫུ་འཕྲུལ་གྱིས་སྦེ་ཏེ་ད་ལྟོ་ནཱ་རྟ་མཆོག་སྒང་གི་ཚུ་ཁ་ཐུག་རི་ལྕགས་ཆུ་ཐང་ཟེར་མི་ཅིག་ཡོད། ཨ་ནཱ་ལུ་བསྐྱལ། དེ་ལས་ཨ་ནཱ་ལུ་ལྕགས་ཐག་འདི་ཚུ་ལ་ལུ་ཅིག་ཨ་ནཱ་བརྡུང་། དེ་ལས་ཡར་ལྕང་ཏེ་ཡར་སྤ་རོ་གི་ཁ་ཐུག་ལས་ཐོན་མི་གི་ལྕགས་འདི་ཚུ་ཡར་ལྕང་ཧེ་མ་ཏེ་ལྕང་གདུང་ཐང་ཟེར་སླབ་མས། ད་རེས་ནངས་པ་གདུང་དཀར་ཟེར་ཨེར་པོརཊ་ཆགས་ས་གི་ཨ་ནཱ་ལུ་ད་ལྟོ་གྲུབ་ཐོབ་ཀྱི་སྒྲུབ་མཆོད་ཡོད། ཨ་ནཱ་ལུ་འབོ་མགར་ཚ་འདི་ཚུ་བཙུགས། ལྕགས་བརྡུང་། ཁོ་ར་མར་ད་ལྟོ་མར་སྤ་རོ་བོང་འདུས་ཀྱི་ཁྲོམ་གྱི་སྦུག་ལུ་མཆོད་རྟེན་ཅིག་འདུག་པ་སྨོ། ཨ་ནཱ་བཞུགས་ས་ཏེ་ཨ་ནཱ་སྦེ་དྲོ་པ་ཕྱི་རུ་ཨ་ནཱ་ཐུགས་དམ་གནང་། ཉི་མ་ཉི་མ་ཡར་ལྕགས་བརྡུང་། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དེ་ལས་ལྕགས་ཟམ་བརྒྱད་དེ་ཅིག་བཏགས། དེ་ལས་ཕར་ཕུག་ཏུ་དགོན་པ་ལུ་བཞུགསཔ་ད་ལུ་ད་ཨ་ནཱ་ལས་ཏེ་ཁྲེ་ཁྲེ་ར་ཏེ་ད་བྱ་འཕུར་གྲུ་ལུ་སྤྲུལ་ཏེ་གིས་བྱོན་དོ་ཨིན་པས། ཏེ་ཕུར་རྡོ་དགོན་པ་ཟེར། ཏེ་འཕུར་གྲུ་ལུ་སྤྲུལ་ཏེ་བྱོན་ཏེ་འབདཝ་ད་ནི་ད་ཚར་གཅིག་འབདཝ་ད་ད་ང་མ་འོངས་པ་ནང་ལུ་ད་ང་རའི་གི་ཏེ་ད་གདུང་བཅས་ཏེ་ད་ནཱ་ལུ་ཏེ་ད་ལྷོ་མོན་པའི་ལྷོ་ཡི་གི་ཡུལ་འདི་ནང་ལུ་བཞག་དགོ་པས་མནོ་ཐུགས་བཞེད་གནང་། ཏེ་ཡེ་ཤེས་མཁའ་འགྲོ་གིས་ལུང་བསྟན་སྦེ་འབདཝ་ད་ད་ཨ་ནཱ་ལས་ཚར་གཅིག་བྱ་འཕུར་གྲུ་ལུ་སྤྲུལ་ཏེ་ཕུར་རྡོ་དགོན་པ་ལས་ཏེ་ཚར་གཅིག་འཕུར་བྱོནམ་ད་ལུ་དེ་ལས་ཨ་ནི་མར་ཕུར་རྡོ་དགོན་པ་གི་རྩ་བ་ལུ་མར་གཤོང་ཅིག་ནང་ལུ་ཧེ་མ་གཡུས་ཡོད་པ་ཕ་རེ་ཁ་ཟེར་སླབ་ཨིན་པས། ཏེ་ཧེ་མ་གི་མིང་འདི་ཏེ་ཕ་རེ་ཁ་ཟེར་མེན་འོང་ནི་མས། ཏེ་ད་ཨ་ནཱ་ལུ་ཏེ་རུང་བུམོ་ལོ་15འབད་མི་བློན་སྒོམ་སྦེ་ཁ་སླབ་ནི་མེད་མི་མཁའ་འགྲོ་གི་མཚན་དང་ལྡན་པ་ཅིག་ཡོད་དོ་མས། ད་ཨ་ནི་བུམོ་འདི་མར་ཞིང་ཁ་ལུ་ཏེ་གཡུ་མདོག་གི་ལཱ་འབད་སྦེ་ཏེ་ད་ཨ་ནི་སྦེ་སྡོདཔ་ད་ཏེ་གྲུབ་ཐོབ་རིན་པོ་ཆེ་ཡར་ལས་ཕར་བྱ་འཕུར་གྲུ་ལུ་སྤྲུལ་བྱོན། ཏེ་བུམོ་འདི་མར་ལས་ཨ་ནི་སྦེ་ཁ་བརྒྱངས། ཏེ་ནམ་མཁའ་ལུ་བྱ་འཕུར་ས་བལྟཝ་ད་ལུ་ཏེ་གྲུབ་ཐོབ་རིན་པོ་ཆེ་གིས་ཡར་ལས་མར་ཏེ་ད་བྱ་འཕུར་གྲུ་འདི་གི་ཨ་ཝ་ཅིག་བཏང་། ད་ཨ་ནི་ལུང་བསྟན་གྱིས་སྦེ་ཨ་ཝ་འདི་མོ་གི་ཁ་ལུ་ཚུད། ཏེ་མོ་གིས་ཏེ་སྐྱོན་མ་ཤོར། དེ་ལས་ཨ་ལུ་སྐྱེ་ནི་བལྟ། དེ་ལས་ཨ་ལུ་སྐྱེ་ནི་བལྟ་བའི་སྒང་ལས་དེ་ལས་ཏེ་ཟླཝ་ཚང་མའི་སྒང་ལས་ཏེ་དེ་ལས་ཏེ་བུམོ་བློན་སྒོམ་སྦེ་ཨ་པ་སྟོན་ནི་མེད། དེ་ལས་གཡུས་ཁ་གི་ཏེ་ཨ་ནི་ད་རེས་དོ་རེས་ཡུན་རིང་ནམ་ཕམ་འདི་ཚུ་ག་ཡང་གྲོགས་འབད། བློན་སྒོམ་འདི་གིས་ག་ནི་སླབ་ནི་མེད། ད་ཨ་ནི་སྦེ་ཏེ་ནད་ཅིག་བར་ན་ཟླཝ་ཚང་། ཏེ་ཨ་ལུ་འདི་སྐྱེས་པའི་སྒང་ལས་ཏེ་ད་ཨཔ་དང་ཨའི་གིས་ཏེ་ད་ལྟ་ཤིག་ཨ་པ་མེད་པའི་གི་ཨ་ལུ་དོ་རེ་འདི་ཟེར་སླབ་ད། ཏེ་སྲས་བདེ་བ་བཟང་པོ་གིས་ཕྲང་ཕྲང་ར་ཕྱག་ཡར་ནམ་མཁའ་ལུ་བཏོན། ང་ལུ་ཨ་པ་མེདཔ་མེན། ཨ་པ་ཡོད་ཟེརཝ་ད། ཏེ་ཡར་ནམ་མཁའ་ལུ་མི་འདི་ཚུ་ཡར་ག་ཡོདཔ་ཨིན་ན་ཟེར་བལྟཝ་ད་སྤྲིན་གྱི་སྦུག་ལས་མར་གྲུབ་ཐོབ་རིན་པོ་ཆེ་གིས་ཞལ་སྟོན་སྟོནམ་ཨིན་ཟེར་མས། ཨ་ལུ་འདི་གི་ཨ་པ་ང་ཨིན་ཟེར། ད་ཨ་ནི་འབད་ནི་འདི་གིས་ཏེ་བདེ་བ་བཟང་པོ་འདི་ཏེ་ད་གྲུབ་ཐོབ་རིན་པོ་ཆེ་གི་སྲས་སྦེ་བརྩི་མི་འདི་ཨ་ནི་མས། ད་ཨ་ནི་ལས་འབད་དེ་བདེ་བ་བཟང་པོ་དེ་ལས་གྲུབ་ཐོབ་རིན་པོ་ཆེ་ཡར་ཏེ་ཕུར་རྡོ་དགོན་པ་ལུ་ཏེ་བཞུགས། ཏེ་ཡར་ལས་མར་སྦེ་གཟིགསཔ་ད་ལུ་ད་ལྟོ་མར་རྟ་མཆོག་སྒང་ད་ཨ་ནི་ལྷ་ཁང་གདན་ས་བཅགས་ས་འདི་ནང་ལུ་ཏེ་ནུབ་ཕྱོགས་ཨོ་རྒྱན་གྱི་སྲིན་མོའི་ཡུལ་ལས་ཚུར་ལྷོ་ནུབ་རྔ་ཡབ་གླིང་གི་ཡུལ་ལས་ཚུར་ཨོ་རྒྱན་གུ་རུ་རིན་པོ་ཆེ་རྟ་མཆོག་བ་ལ་ཧའི་གུ་བཞེངས། ད་ཨ་ནི་གི་ཡར་མི་ནང་ལུ་ཏེ་མར་ད་ལྟོ་རྟ་མཆོག་གི་ལྷ་ཁང་ཆགས་ས་གི་ས་འདི་ཏེ་ཡར་སྟེང་གནམ་གྲུ་གསུམ་འོག་ས་གྲུ་གསུམ་ཟེར་ཡོད། ཏེ་ཨ་ནི་སྦེ་ཨ་ནཱ་ལུ་ཆགསཔ་ད་ལུ་ཏེ་གྲུབ་ཐོབ་རིན་པོ་ཆེ་ལུ་ལུང་བསྟན་གནང་གནངམ་མས། ཏེ་ཁྱོད་ཀྱིས་ཨ་ནི་སྤ་རོ་ལུང་པའི་གི་རྡོ་སྲུང་ཨིན་ཟེར། སྤ་རོ་ལུངམ་འདི་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་གནས་འབད་དེ་འབད་དེ་སྦས་ཡུལ་ཨིན་མས། ཡར་སྟག་ཚང་ཁ་ལས་འགོ་བཙུགས་བྱ་དཀར་པོ་ཆུམ་ཕུ་ར་རྒོད་ད་ཡར་བསམ་གྱིས་མི་ཁྱབ་པའི་གནས་ཡོད། ད་ཨ་ནི་སྤ་རོ་ལུང་པའི་གི་རྡོ་སྲུང་ཨིན་ཟེར། ཨ་ནི་གི་སྲུང་སྐྱོབ་ཀྱི་དོན་དག་ལུ་ཁྱོད་ཀྱིས་ཨ་ནཱ་ལུ་ས་ཡི་མེ་བཙའ་སྦེ་ཏེ་ལྷ་ཁང་ཅིག་ཏེ་བཞེངས་ཟེར། ད་ཨ་ནི་སྦེ་བཀའ་གནང་ལས་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ད་ཨ་ནེམ་ཅིག་བྱུང་སྟེ་གི་སྦེ་ཏེ་ཡར་ལས་མར་སྦེ་ཏེ་ཕུར་རྡོ་དགོན་པ་ལས་མར་སྦེ་བབས། ཏེ་མར་རྟ་མཆོག་གི་ཨ་མི་ནང་ལུ་ད་ལྟོ་ལྷ་ཁང་གི་ལྟག་ལུ་རྡོ་ཕུག་སྦོམ་ཅིག་ཡོད། ད་ཨ་ནཱ་ལུ་ཏེ་ད་ཞག་བདུན་ཟེར་མི་འདི་ཏེ་ཏིང་ངེ་འཛིན་གྱི་ངང་ལུ་བཞུགསཔ་ད་ལུ་ད་ཨ་ནཱ་ལས་ས་གཞི་འདི་ཚུ་བྱིན་གྱིས་བརླབས། ཏེ་ལྷ་ཁང་གདན་ས་བཅགས་ནི་སྦེ་ད་ཨ་ནཱ་ལས་སྦེ་ཏེ་གདན་ས་བཅགས་ནི་འགོ་བཙུགས་སྦེ་སྦེ་དེ་ལས་ཏེ་གདན་ས་གི་ལྟེ་བ་འདི་ཏེ་མར་རྟ་མཆོག་སྦེ་ཏེ་བཟོ་མི་འདི་ཏེ་ལོག་ཤུལ་ཤུལ་སྲས་བདེ་བ་བཟང་པོ་ལུ་རྩིས་སྤྲོད། ཏེ་ཨ་ནཱ་ལས་སྦེ་ཏེ་རྟ་མཆོག་ཆོས་གཞིས་ཟེར་བྱུང་བྱུངམ་ཨིན་མས། སྲས་བདེ་བ་བཟང་པོ་ལས། ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་སྲས་བདེ་བ་བཟང་པོ་གིས་ཏེ་གྲུབ་ཐོབ་རིན་པོ་ཆེ་གི་ཏེ་ད་སློབ་མ་སྦྱིན་བདག་འདི་ཚུ་ཡང་ཁོ་ར་གིས་བདག་འཛིན་འབད། ཏེ་ ཏེ་སྲས་བདེ་བ་བཟང་པོ་ཡང་བོད་ལུ་ལོ་ལེ་ཤ་བཞུགས་ཅི་ལགས། བོད་ལུ་བྱོན་ཕྱག་དཔེ་འདི་ཚུ་གཟིགས་སྒོམ་ཉམས་ལེན་འདི་ཚུ་གནང་། ཏེ་ཡར་ལས་སྦེ་ཏེ་ལོག་ཤུལ་ཤུལ་ཏེ་ལོག་ང་བཅས་ཀྱི་འབྲུག་ལུ་བྱོན། ཏེ་ཨ་ནཱ་ལས་ཏེ་གདུང་གི་ཆོ་ག་མཛད། སྲས་ཐུགས་རྗེ་བཟང་པོ་འཁྲུངས། ཏེ་ནཱ་ལས་མར་སྦེ་ཏེ་ང་བཅས་ར་ཏེ་གྲུབ་ཐོབ་རིན་པོ་ཆེ་གི་ཏེ་གདན་ས་གི་ལྟེ་བ་འདི་ཏེ་མར་རྟ་མཆོག་ལུ་སྦེ་ཏེ་རྟ་མཆོག་ལུ་སྦེ་ཏེ་གོ་ཡ་དུང་རྩེ་ལྷ་ཁང་ལོ་ཕར་ཤར་སྤྱི་ཏོག་ཁ་ལོ་ཕར་མཐིལ་ལུ་བ་འཇོ་གི་ལྷ་ཁང་ལོ་དེ་བཟུམ་སྦེ་མར་སུ་ལུ་དགོན་པ་ལོ་ཟེར་མི་ཚུ་ཆ་མཉམ་ཡར་རྟ་མཆོག་གི་འོག་ལུ་ཨིན་མས། ད་ཁོ་གི་འོག་ལུ་སྦྱིན་བདག་ལེ་ཤ་འདུག་པ་ཏེ། ད་ཨ་ནི་ཁོ་ར་གི་སྦྱིན་བདག་དང་གྲྭ་བུ་སློབ་འདི་ཚུ་ཁོ་ར་གིས་སྐྱོང་སྟེ། ད་ཨ་ནི་བརྒྱུད་འཛིན་གྱི་ནཱ་ལས་མར་སྦེ་འོངམ་ད་ལུ་ཏེ་རྟ་མཆོག་ཆོས་རྗེ་ཟེར་ཏེ་ཨ་ནི་སྦེ་འོངམ་ད་ལུ་ཏེ་ད་ང་ལྟ་བ་ཅིན་ཆོས་རྗེ་ངག་དབང་དཔལ་འབར་ཟེར་མི་འདི་གི་སྐབས་ལུ་ཏེ་དུས་རབས་17པའི་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་བོ་ང་བཅས་འབྲུག་ལུ་ཆིབས་ཁ་ལྷོ་ལུ་བསྒྱུར། ཏེ་ནཱ་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་ཨ་ནི་གི་སྐབས་མས། ཨ་ནི་གི་སྐབས་ལུ་དེ་ལས་ཁོང་ཡང་བླ་མ་ལྷ་པ་དང་གནས་རྙིང་པ་འདི་གནམ་མེད་ས་མེད་ཀྱི་དབང་ཆེ་དྲགས་སྦེ་ཏེ་ད་ཁོང་རྟ་མཆོག་ཆོས་རྗེ་འདི་ཚུ་ཡང་ཡུདཔ་ཅིག་ཧ་ལམ་ཏེ་ཁོང་གི་འོག་ལུ་ཚར་སུ་ཅིག་ཁོང་གི་བཀའ་ལུ་ཉན་སུ་ཅིག་ཁོང་དང་བསྟུན་སུ་ཅིག་སྦེ་སྡོད་དགོ་དོ་མས། ཨིན་མས། ཆོས་ལུགས་འདི་སོ་སོ་ཨིན་མས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ང་བཅས་ར་གཡུས་ཀྱི་འགྲོ་སྟངས་ལས་བརྟེན་ཏེ་འགྱོ་མ་བཏུབ་པར་ཨ་ནི་ཁོང་གི་ཞོར་ཁ་སྦེ་ཞོར་བདའ་ཕོག་སྟེ་གི་སྦེ་ང་བཅས་ར་ཏེ་ད་བསོད་བདེ་མེད་པའི་གི་ཧེ་ལས་བྱུང་མི་ཐེ་ག་ཅི་ལོ་ཟེར་སླབ་ནི་མེན་ན། བསོད་ནམས་ཅན་གྱི་ཞོར་ལས་ཟག་མི་ཟ་ཟེར་མི་ཅིག་ཨ་ནི་བཟུམ་སྦེ་ད་ཨ་ནི་གི་ཞོར་བདའ་ཕོག་སྟེ་གི་སྦེ་ཏེ་བླ་མ་ལྷ་པ་དང་གནས་རྙིང་པ་འདི་དབང་ཆེཝ་ལས་བརྟེན་ཏེ་གི་སྦེ་ཏེ་བླ་མ་ལྷ་པ་དང་གནས་རྙིང་པའི་གི་ཕྱོགས་སུ་ལུ་མ་འགྱོ་རང་དབང་མེད་པར་འབའ་ར་བ་དང་ང་བཅས་ལྕགས་ཟམ་པ་གཉིས་འདི་ཨ་ནི་སྦེ་འགྱོ་འགྱོཝ་མས་ཟེར་ཞུ་ནི། ཏེ་ཆེད་དུ་ཉིད་དུ་སྦེ་ང་ཏེ་དཔལ་ལྡན་འབྲུག་པའི་གི་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ནཱ་བཙུགས་པ་ཅིན་དེ་གིས་བྱང་ཆུབ་ང་གིས་སྐྱབས་ནི་ཟེར་ཧིང་གིས་མནོ་གོང་མ་གིས་མཇལ་ཏེ་འབདཝ་མེན་པས། ཏེ་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་རྟ་མཆོག་ལུ་ཡང་ཚར་གཅིག་ཉམས་ཆག་ཤོར། ཏེ་ཧེ་མ་ཏེ་མར་རྟ་མཆོག་གི་ལྷ་ཁང་འདི་ཏེ་ད་ལོ་རྒྱུས་ཀྱིས་སླབ་དོ་བཟུམ་ཅིག་འབད་བ་ཅིན་ཡིག་ཆ་ནང་འདི་མིན་ནུག། ཏེ་ལྷ་ཁང་གྱང་ཐོག་ཐོག་དགུ་སྦེ་ཡོད་པས་ཟེར། དེ་ལས་ཏེ་ཐོག་དགུ་སྦེ་ཡོདཔ་ད་ལུ་ཏེ་རྫོང་དཔོན་ཨའུ་ཚེ་རིང་ཏེ་དེ་ཁར་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཏེ་འོག་ལུ་གནམ་མེད་ས་མེད་ཀྱི་ཏེ་བོད་ང་ཡི་སྦེ་ཨིན་མས། ཏེ་ཁོ་ལ་ཡ་ལས་མས་སྨོ་ཤིག། ཏེ་སྡོདཔ་ད་ལུ་ཏེ་ཕར་སྤ་རོ་གི་ཁ་ཐུག་ལུ་བླམ་གནས་རྙིང་པའི་གི་གདན་ས་འདི་ཚུ་ཏེ་མེ་བཏང་མ་བཏང་ད་མི་ཟེར་མས་པ། ད་ཨ་ནི་རྫོང་དཔོན་ཨའུ་ཚེ་རིང་འདི་ཧེ་མ་ལས་ཕར་སྤ་རོ་ལུ་ལྷོད་ར་མ་ལྷོད་པར་འབད་ནི་འདི་གིས་ཏེ་མར་ཆུ་རྫོང་གི་མར་ལས་ཡར་འཛུལ་ཅི། ཏེ་དང་པ་ར་རྟ་མཆོག་གི་ལྷ་ཁང་འདི་མཐོང་སྟེ་བླམ་གནས་རྙིང་པའི་གི་ཏེ་གདན་ས་འདི་ཨ་ནི་འདྲས་ནོ་ཁོ་གིས་མེ་བཏང་མི་ཟེར་མས། ད་ཨ་ནི་མེ་བཏང་ད་ཏེ་ལོག་ཤུལ་ཤུལ་ཁོ་ར་ཡང་ད་ཨ་ནཱ་གི་ཏེ་ད་ལྷ་ཆོས་སྐྱོང་འདི་ཚུ་གིས་མ་བཏུབ་པར་ཏེ་རྫོང་དཔོན་ཨའུ་ཚེ་རིང་གནམ་མེད་ས་མེད་ལོག་ཤུལ་ཤུལ་ན། ཏེ་ཀླུ་ས་བདག་གི་ནང་འབདཝ་ད་ལུ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཁྱོད་ཨ་ཕི་གྲུབ་ཐོབ་པའི་གི་གདན་ས་འདི་མེ་བཏང་བཏང་མི་གི་རྣམ་སྨིན་མས། ཨ་ཕི་གི་སྡིག་སྦྱོང་སྦེ་ཏེ་ཁྱོད་ར་གི་ལྷ་ཁང་འདི་ཁྱོད་ར་གིས་རྐྱབ་ཟེར། ཏེ་ཁོ་གིས་སྦེ་ཏེ་ཕར་ལྷ་ཁང་ལོག་ཤུལ་ཤུལ་ཉམས་གསོ་འབད་ནི་འགོ་བཙུགསཔ་ད་འགོ་བཙུགས་བཞག་མཇུག་བསྡུ་མ་ཚུགསཔ་ལས་ཁོ་ར་ཤི་སོ་ནུག། ད་ཨ་ནེམ་ཅིག་གི་བར་ན་ཁོ་ལོག་ཤུལ་ཤུལ་ཏེ་ང་བཅས་ར་ཕར་གྱི་ཏེ་ཆོས་རྗེ་འཇམ་དཔལ་བློ་གྲོས་ཟེར་ཡར་གདོང་དཀར་སྤྲུལ་སྐུ་ཨིན་མས། ད་ཨ་ནི་ཁོ་བྱོན་མི་སྐབས་ལས་ཆོས་ལུགས་ཡང་ང་བཅས་ར་འབྲུག་པ་བཀའ་བརྒྱུད། ད་ཨ་ནཱ་ལས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་སྐུ་འདྲ་འདི་ཚུ་ཡང་ད་ལྟོ་ཕར་བཞེངས་བཙུགས་ཏེ་གི་ཡོད། ཆོས་ལུགས་འབྲུག་པ་བཀའ་བརྒྱུད་སྦེ་དེ་ནང་ལུ་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་བཀའ་སྲུང་ཆོས་སྐྱོང་ཏེ་ད་དཔལ་ལྡན་ལྷ་མོ་ལས་མར་སྦེ་འགོ་བཙུགས་བཏང་ནི་གི་འདི་ཚུ་ཆ་མཉམ་རིམ་པ་བཞིན་དུ་བརྒྱུད་དེ་གི་སྦེ་ཏེ་ད་དུས་རབས་18པའི་ནང་ལས་ཏེ་100%ཏེ་འབྲུག་པ་བཀའ་བརྒྱུད་ལུ་བརྒྱུད་དེ་གི་ཡོད་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་གི་ལོ་རྒྱུས་ཆུང་ཀུ་ཅིག་ཏེ་ང་ར་ཏེ་ད་ཕར་ལས་ཨིནམ་ལས་བརྟེན་ཏེ་གི་སྦེ་ད་ང་གིས་མ་གསལ་བ་ཅིན་ཏེ་ག་གསལ་མི་འདི་གིས་གསལ་ནི་སྨོ་སྨོ། ཏེ་དེ་ནང་ལུ་གསལ་ནི་གི་འགན་ཁུར་ཅིག་ཏེ་ང་ར་ལུ་ཕོག་ཆི་ནུག་མནོ་སྟེ་གི་སྦེ་ང་ར་གིས་ག་ཤེས་གུ་ཤེས་ཅིག་ཏེ་ཨ་ནི་སྦེ་ད་ལྕགས་ཟམ་པ་ཟེར་སླབ་ད་ལུ་ཏེ་ད་བླ་མ་ཁག་ལྔ་ཡི་གི་གྲས་མས། ཏེ་ཁོང་ལྕགས་ཟམ་པའི་གི་བརྒྱུད་པ་ཨིན་མས། ཏེ་ག་དེ་སྦེ་ཨིན་ན་ཟེར་མནོ་སྟེ་སྡོད་འོང་། ད་ཨ་ནི་འབདཝ་ད་ལུ་ད་ཆོས་རྗེ་འཇམ་དཔལ་བློ་གྲོས་ཀྱི་སྐབས་ལས་དུས་རབས་18པའི་ནང་ལས་གཙང་ཞིང་གཙང་མ་སྦེ་ཏེ་བརྒྱུད་པ་འདི་ཏེ་ལྕགས་ཟམ་ལས་མར་གྱི་བརྒྱུད་པ་འདི་མ་ཉམས་པར་ཡོད་དེ་འབད་ས་ཅིག་རུང་ང་བཅས་ར་ཆོས་ལུགས་ཀྱི་ཐོག་ལས་ཐད་ལས་དཔལ་འབྲུག་པ་རིན་པོ་ཆེ་ཏེ་དཔལ་འབྲུག་པ་བཀའ་བརྒྱུད་པའི་གི་བསྟན་པ་ཉག་རྐྱང་ཨིན་ཟེར། ད་ཨ་ནེམ་ཅིག་ཏེ་ནཱ་ལུ་ཏེ་ཁ་གསལ་སྦེ་ཏེ་ང་ར་རྣམ་ཐར་བཤད་མི་ང་ར་འབདཝ་ད་ལུ་ཏེ་ང་ར་གི་ཁ་ཐུག་ལས་ཏེ་གསལ་དགོཔ་ཅིག་ཁག་ཆེ་མནོ་སྟེ་དེ་སྦེ་ཞུ་དོ་ལགས། ད་ཨ་ནི་སྦེ་འབད་འབདཝ་ཨིན་ལགས། དེ་ལས་ད་དེ་ཚུ་གྲུབ་ཐོབ་རིན་པོ་ཆེ་གི་རྣམ་ཐར་རྒྱས་ཤིང་རྒྱས་པ་བཤད་དགོ་པ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་བ་འདི་ལོ་ལྟབ་གསུམ་ལྟབ་ཀྱིས་མངམ་སྦེ་ཡོད་ཟེར་ཞུ་ནི། ད་ལྟོ་ང་གིས་མར་ནཱ་ཞུ་མི་འདི་ང་བཅས་ཀྱི་ལྷོ་ལུངམ་འདི་ནང་ལུ་བྱོན་མི་གི་ད་ལྷོ་སྐོར་མདོར་བསྡུས་ཅིག་མས་ལགས། གྲུབ་ཐོབ་རིན་པོ་ཆེ་གི་སྐུ་ཚེ་གི་མཛད་པ་གྲུབ་རྟགས་ག་དེ་སྦེ་སྟོན་ཡི་ག། ད་ལྟོ་ཡང་གྲུབ་ཐོབ་རིན་པོ་ཆེ་ཟེར་མི་འདི་རང་གིས་གསོལཝ་བཏབ་འབད་བ་ཅིན་སྐུ་ལུས་མ་སྤངས་པར་འཕགས་པའི་གནས་བརྟན་16བཟུམ་སྦེ་བཞུགས་ཏེ་ཡོད་ཟེར་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ནངས་པ་ང་བཅས་ར་ས་ཡི་འཇིགས་པ་ཆུ་ཡི་འཇིགས་པ་མེ་ཡི་འཇིགས་པ་ག་ཅི་བྱུང་སྟེ་འབད་ས་ཅིག་རུང་གྲུབ་ཐོབ་རིན་པོ་ཆེའི་མཚན་ཡིད་ལུ་དྲན་པ་ཙམ་ཅིག་གིས་ར་འཇིགས་པ་དེ་དག་ཐམས་ཅད་ཞི་ཡི་གི་ཏེ་མཐུ་སྟོབས་ནུས་པ་བྱིན་རླབས་བསམ་གྱིས་མི་ཁྱབ་པ་ཏེ་ད་ལྟོ་ཡང་དེ་སྦེ་ར་ཡོད། ཨ་ནི་འབདཝ་ད་ལུ་ལྕགས་ཟམ་པ་ཟེརཝ་ཅིག་ཏེ་ཁྱེད་ཀྱི་ཐུགས་ཁ་ལུ་གྲུབ་ཐོབ་ལྕགས་ཟམ་པ་འདི་མནོ་བསམ་བཏང་སྟེ་གི་ཨ་གྲུབ་ཐོབ་ལྕགས་ཟམ་འདི་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ངོ་ལོག་མས་པ་ཟེར་དེ་སྦེ་མ་པ་ར་མེན། དཔལ་འབྲུག་པ་རིན་པོ་ཆེ་བྱོན་མི་བ་ལས་གྲུབ་ཐོབ་རིན་པོ་ཆེ་ཏེ་དགོངས་པ་རྫོགས་ཏེ་གི་ལོ་200་300འགྱོ་ཚར་ཚར་གྱི་ལོ་རྒྱུས་ཨིན་པས། ཏེ་ཡར་ལས་མར་ཏེ་ཁོ་གི་ཏེ་བརྒྱུད་འཛིན་གྱི་སྦེ། དེའི་ནང་ཏེ་ཉིད་ལས་ང་བཅས་ར་གྲུབ་ཐོབ་ཐང་སྟོང་རྒྱལ་པོ་འདི་འབྲུག་ཆེན་ ག་ཅི་ལོ་ང་རྒྱལ་དབང་རྗེ་གི་སློབ་མ་ཨིན་ལགས། ཁོ་རའི་གི་རྣམ་ཐར་ནང་ཡོད། ང་བཅས་ཀྱི་ཆོས་ལུགས་འབྲུག་པ་བཀའ་བརྒྱུད་ཀྱི་ཕྱག་ཆེན་ཆོས་དྲུག་ཆ་ཚང་ཏེ་རྒྱལ་དབང་རྗེ་གིས་རྒྱལ་དབང་རྗེ་ཡར་ཤར་དྭགས་ལྷ་སྒམ་པོ་གི་དགེ་འདུན་སྦེ་བཞུགསཔ་ད་ཞུ་ཞུཝ་ཨིན་ཟེར་ཞུ་དོ། བླམ།